བདུན་ཕྲག་གནས་ཚུལ་བསྐྱར་ཞུ་ཕུལ་ནི་འགོ་བཙུགསཔ་དང་གཅིག་ཁར་གནས་ཚུལ་ལྷག་སྟེ་ཕུལ་མི་རྣམ་རྒྱལ་ཆོས་སྒྲོན་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་ཟློས་གར་བསྒྱུར་མི་སློབ་དཔོན་ཚེ་རིང་དབང་མོ་ང་བཅས་གཉིས་ཀྱིས་སྐུ་གཟུགས་བཟང་པོ་ཟེར་ཞུ་གེ། དང་པ་ར་བདུན་ཕྲག་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་ལུང་བསྟན་ཟམ་པ་སློབ་གྲྭ་མི་ལོ་50་འཁོར་བའི་དུས་སྟོན་བརྩི་སྲུང་ནང་ལུ་དབུ་བཞུགས་མཛད་གནང་ནུག། རྒྱལ་ཡོངས་གཅན་གཟན་སྟག་གི་ཞིབ་འཇུག་དང་འཁྲིལཝ་ད་ད་རེས་འབྲུག་གི་ནགས་ཚལ་ཚུ་ནང་ལུ་གཅན་གཟན་སྟག་130་ལྷགཔ་ཅིག་འཁྱམས་སྡོད་དོ་ཡོདཔ་ཨིན་མས། དུས་ཅི་གི་སྐྱེས་ལོ་16་མན་ཆད་ཀྱི་ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་འགྲན་བསྡུར་འདི་ནང་ལུ་འབྲུག་རྒྱལ་ཁབ་ཀྱིས་འགོ་འདྲེན་འཐབ་ནི་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་སྤྱི་ཟླ་འདི་གི་སྤྱི་ཚེས་1་གི་ཚེ་ཐིམ་ཕུག་ལུང་བསྟན་ཟམ་པ་སློབ་གྲྭ་མི་ལོ་50་འཁོར་བའི་དུས་སྟོན་བརྩི་སྲུང་ནང་ལུ་དབུ་བཞུགས་མཛད་གནང་ནུག། ཏེ་མི་དབང་རྒྱལ་བཙུན་རྣམ་གཉིས་དང་གཅིག་ཁར་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་དང་མི་དབང་རྒྱལ་སྲས་ཨོ་རྒྱན་དབང་ཕྱུག་རྣམ་གཉིས་ཡང་བྱོན་ནུག། ཏེ་མི་དབང་མཆོག་གིས་སྤྱི་ལོ་1988་ལས་སྤྱི་ལོ་1992་ཚུན་ཕྱག་དཔེ་ཚུ་ལུང་བསྟན་ཟམ་པ་སློབ་གྲྭ་འདི་ནང་ལུ་གཟིགས་ཡོདཔ་མ་ཚད་མི་དབང་རྒྱལ་བཙུན་མཆོག་གིས་ཡང་སྤྱི་ལོ་2001་ལས་2005་ཚུན་ཕྱག་དཔེ་ཚུ་སློབ་གྲྭ་འདི་ནང་ལུ་གཟིགས་ཡོདཔ་ཨིན་མས། ལུང་བསྟན་ཟམ་པ་སློབ་གྲྭའི་དུས་སྟོན་འདི་ནང་ལུ་ཕྱག་དཔེ་གཟིགས་ཡོད་མི་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་དང་བདེ་ཆེན་གཡང་འཛོམས་དབང་ཕྱུག་དེ་ལས་ཡུལ་དཔོན་མ་ཆོས་སྒྲོན་དབང་ཕྱུག་ཚུ་གིས་གྲལ་བཞུགས་གནང་ནུག། དེ་བཟུམ་སྦེ་ཧེ་མ་ལས་སློབ་གྲྭ་འདི་ནང་ལུ་སློབ་དཔོན་སྦེ་ཕྱག་ཞུ་མི་དང་དཔེ་ཆ་ལྟ་མི་སློབ་ཕྲུག་བགྲེསཔ་ཚུ་གིས་ཡང་གྲལ་ཁར་གཏོགས་ཡོདཔ་ཨིན་མས། ཏེ་ལུང་བསྟན་ཟམ་པ་སློབ་གྲྭ་འདི་སྤྱི་ལོ་1972་ལུ་ཐིམ་ཕུག་བློ་གསར་སློབ་གྲྭ་སྦེ་གཞི་བཙུགས་འབད་ཡོདཔ་ད་སློབ་གྲྭའི་དབུ་འཛིན་དང་པ་ཡང་ཀེ་རོ་ལའིན་ཚེ་རིང་ཨིན་མས། ཨིན་རུང་ཤུལ་ལས་སློབ་གྲྭ་འདི་ཡར་སེང་འབད་ཡི་ར་ད་རེས་འབདཝ་ད་འབྲིང་རིམ་སློབ་གྲྭ་བར་མ་ལུ་ཡར་སེང་འབད་དེ་སློབ་རིམ་10་ཚུན་གྱི་སློབ་ཕྲུག་ཨ་ལུ་ཚུ་དཔེ་ཆ་སྟོན་དོ་ཡོདཔ་ཨིན་མས། From the mountain top, river crossing, bridge crossing, fighting with the God. I moved from Yangchenphug, where I was teaching, and went and we set up. ང་གིས་དབྱངས་ཅན་ཕུག་སློབ་གྲྭ་ནང་ལས་དཔེ་ཆ་སྟོན་ནི་བཞག་སྟེ་ལུང་བསྟན་ཟམ་པ་སློབ་གྲྭ་འདི་འགོ་བཙུགས་ཡི། དེ་སྒང་སློབ་ཕྲུག་45་ལས་བརྒལ་མེད། ཏེ་ཤུལ་མའི་ལོ་འདི་ནང་ལུ་ཕམ་ཚུ་སློབ་གྲྭ་འདི་ལུ་བལྟ་སྟེ་སེམས་དགའ་སྟེ་མི་དབང་མངའ་ཞབས་མཆོག་འབད་སར་བཅར་ཏེ་སློབ་གྲྭ་འདི་སློབ་གྲྭ་ཆུང་བ་ལུ་ཡར་སེང་གནང་དགོ་པའི་ཞུ་བ་འབད་ནུག། དེ་ལས་ཚུར་སློབ་གྲྭ་འདི་ཡར་སེང་འབད་ཡི་ར་འོང་ནུག། And that's when we became Lungten Sampa. Yeah. And then it just expanded and expanded. ཏེ་དུས་སྟོན་གྱི་སྐབས་ལུ་སློབ་གྲྭ་གི་ཧོངས་ལས་རང་ལུགས་ཀྱི་ལས་རིམ་ཚུ་སྤྱན་འབུལ་ཕུལ་ཡོདཔ་མ་ཚད་ཚན་རིག་འགྲེམས་སྟོན་དང་སློབ་གྲྭའི་དུས་སྟོན་ཡང་འགོ་འདྲེན་འཐབ་ནུག། ད་རེས་མི་དབང་མངའ་བདག་རིན་པོ་ཆེ་མཆོག་རྒྱལ་བཙུན་རྒྱལ་སྲས་སྐུ་འཁོར་རྣམས་ང་བཅས་སློབ་གྲྭ་གི་མི་ལོ་50་འཁོར་བའི་དུས་སྟོན་ནང་ལུ་བྱོན་གནངམ་ད་ལུ་ང་བཅས་སློབ་དཔོན་དང་སློབ་ཕྲུག་ག་ར་སེམས་དགའ་སྐལ་བ་བཟང་ནུག་ཟེར་ཞུ་ནི་ཨིན་ལགས། ད་རུང་དུས་སྟོན་འདི་ནང་སློབ་གྲྭ་འདི་ནང་གི་སློབ་ཕྲུག་བགྲེསཔ་200་དེ་ཅིག་གིས་ཡང་གྲལ་ཁར་གཏོགས་ནུག། Fondest memory of ང་གིས་སློབ་གྲྭ་འདི་ནང་སྤྱི་ལོ་1985་ལས་འགོ་བཙུགས་ཏེ་སྤྱི་ལོ་1991་ལུ་མཐར་འཁྱོལ་ཡི། ཏེ་ང་གིས་སློབ་གྲྭའི་དཔེ་མཛོད་ཀྱི་དུས་ཚོད་ཁར་ཀི་དེབ་ལྷགཔ་ཡོད་མི་དང་ཇ་ཡི་དུས་ཚོད་ཁར་ཇ་དང་ཁབ་རྩེ་ཐོབ་མི་འདི་ད་ལྟོ་ཡང་སེམས་ཁར་དྲནམ་མས། ང་གིས་བལྟ་བ་ཅིན་དེ་སྒང་ཇ་ཐོབ་མི་འདི་ང་བཅས་ཀྱི་སློབ་གྲྭ་རྐྱངམ་ཅིག་ཨིནམ་བཟུམ་སྦེ་ཚོར་ཡི། Had tea time. I studied from 2016. ང་གིས་སློབ་གྲྭ་འདི་ནང་ལུ་སྤྱི་ལོ་2016་ལས་2018་འབདཝ་ད་ལོ་བཞི་གི་རིང་དཔེ་ཆ་ལྷབ་ཅི། ང་གིས་སློབ་གྲྭ་འདི་གི་སྐོར་ལས་སེམས་ཁར་དྲན་ནི་ཟེར་རུང་ཆ་རོགས་ཚུ་དང་གཅིག་ཁར་སློབ་གྲྭའི་མཐའ་འཁོར་ལས་ཕར་བཤལ་འགྱོ་མི་དང་སློབ་གྲྭའི་ཧོངས་ལས་དཔེ་ཆ་དང་འབྲེལ་བའི་ལྟ་བཤལ་ལུ་འགྱོ་མི་ཚུ་སེམས་ཁར་འདུག། Facilities like field trips and all. ད་རུང་དམིགས་བསལ་གྱི་དུས་སྟོན་འདི་བརྩི་སྲུང་ཞུ་མི་དང་གཅིག་ཁར་མི་དབང་རྒྱལ་བཙུན་རྣམ་གཉིས་ཀྱིས་སློབ་གྲྭ་འདི་ལུ་མི་ལོ་50་འཁོར་བའི་ཊེ་ནིས་ཀྱི་རྩེད་ཐང་གནང་སྟེ་སྒོ་འབྱེད་ཡང་མཛད་ཡོདཔ་ཨིན་མས། ཏེ་སློབ་གྲྭ་འདི་འགོ་དང་པ་ར་སློབ་ཕྲུག་41་ཁར་སློབ་དཔོན་གཉིས་དང་སློབ་གྲྭའི་ལཱ་འབད་མི་གཉིས་སྦེ་འགོ་བཙུགས་ཏེ་ད་རེས་འབདཝ་ད་སློབ་གྲྭ་འདི་ནང་སློབ་ཕྲུག་སྟོང་ཕྲག་ལྷགཔ་ཅིག་དང་སློབ་དཔོན་དང་སློབ་གྲྭའི་ལཱ་འབད་མི་80་དེ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། མི་དབང་མངའ་བདག་རིན་པོ་ཆེ་གིས་ཧེ་མའི་ཟླཝ་གི་སྤྱི་ཚེས་28་ཀྱི་ཚེ་ལྷུན་རྩེ་དབུ་སྒར་ལུ་ཆུ་རུད་ཐོན་ཏེ་མི་23་ཆརཔ་འབབ་པའི་ས་གོ་ནང་ལུ་གཟིགས་ཞིབ་གནང་ཡི། ས་གནས་འདི་ཁར་འཚོལ་ཞིབ་ཀྱི་ལཱ་ཚུ་འབད་བའི་བསྒང་ར་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་ཕྱི་རྒྱལ་ལུ་གཟིགས་སྐོར་གནང་བར་བྱོན་ཏེ་གཟའ་ཟླཝ་གི་ཚེ་རྒྱལ་ཁབ་ནང་ལོག་ཕེབས་གནང་བའི་གི་ཤུལ་ལུ་ཤར་ཕྱོགས་ཁ་ཐུག་ལུ་རྐྱེན་ངན་བྱུང་སར་བྱོན་ཡོདཔ་ཨིན། ཏེ་ཆུ་རུད་ཀྱི་རྐྱེན་ངན་དེ་ནང་ཉམས་རྒུད་བྱུང་མི་ཚུ་ཡང་ཡུང་གི་ཆུ་གློག་མེ་ལས་འགུལ་ནང་ལཱ་འབད་མི་དང་ཁོང་གི་བཟའ་ཚང་ཚུ་ཨིན་མས། ཆརཔ་མ་ཆད་པར་རྐྱབ་པའི་ཤུལ་ལུ་ཆུ་བྲལ་ཏེ་སྦེ་སྤྱི་ཟླ་འདི་གི་སྤྱི་ཚེས་21གི་ཕྱི་རུ་ས་གོ་དེ་ནང་ལུ་ས་རུད་ཆད་དེ་སྦེ་ཁོང་ཆ་ཁྱབ་ཀྱི་སྒར་ཚུ་ཕྱགས་འབག་ནུག། ཏེ་ཆུ་རུད་དེ་གིས་མི་23ཕྱགས་འབག་ས་ལས་ད་ལྟོ་ཚུན་ཚོད་མི་བརྒྱད་ཀྱི་ཕུངམ་ཚུ་ལོག་སྟེ་ཐོབ་ཡོདཔ་ཨིན། རྐྱེན་ངན་བྱུང་བའི་ཤུལ་ལུ་རྒྱལ་པོའི་གཟིམ་དཔོན་ཡིག་ཚང་གིས་འགོ་འདྲེན་འཐབ་སྟེ་སྦེ་འཚོལ་ཞིབ་ཀྱི་ལཱ་ཚུ་འབདཝ་འབད་ས་ཡོདཔ་ཨིན་མས། ཤར་ཕྱོགས་ཁ་ཐུག་ལུ་མི་དབང་མངའ་བདག་རིན་པོ་ཆེའི་སྐུ་ཚབ་མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྐྱེན་ངན་དེ་བྱུང་ཚརཝ་ཅིག་ས་གནས་དེ་ཁར་ལུ་བྱོན་ཡོདཔ་ཨིན། ཏེ་ད་རིས་མི་དབང་མངའ་བདག་རིན་པོ་ཆེའི་ཕྱག་ཞུ་སྟེ་མི་དབང་རྒྱལ་ཚབ་མཆོག་ཡང་བྱོན་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་གིས་ཨའུ་ཚོ་ལུ་སྦེ་ཉམས་རྒུད་བྱུང་མི་ཚུ་གི་བཟའ་ཚང་འཐུས་མི་ཚུ་དང་ལྷུན་རྩེ་རྫོང་ཁག་གི་འགོ་དཔོན་ཚུ་ལུ་མཇལ་འཕྲད་གནང་ཡི། ཏེ་ད་ལྟོ་ཚུན་ཚོད་ཕུངམ་ཐོབ་སྟེ་ཡོད་མི་ཚུ་ཁོང་རའི་བཟའ་ཚང་ཚུ་ལུ་རྩིས་སྤྲོད་དེ་ཡོདཔ་མ་ཚད་རྐྱེན་ངན་བྱུང་བའི་གི་ཤུལ་ལུ་ཉམས་རྒུད་བྱུང་མི་ཚུ་གི་དོན་ལས་རྒྱལ་ཁབ་ནང་འཁོད་ལུ་སྨོན་ལམ་ཚུ་ཕུལ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། སྐྱབས་རྗེ་རིན་པོ་ཆེ་གིས་ཧེ་མའི་ཟླཝ་གི་སྤྱི་ཚེས་28ཀྱི་ཚེ་མདོ་སྡེ་བཀྲ་ཤིས་ཐང་ནང་པའི་གཙུག་ལག་སློབ་གྲྭ་ནང་ལུ་སྦེ་སྐྱབས་རྗེ་ཞིང་གཤེགས་རྗེ་བཙུན་བསྟན་འཛིན་དོན་གྲུབ་མཆོག་གི་སྐུ་གདུང་མཆོད་རྟེན་འདི་རབ་གནས་མཛད་གནང་ནུག། དེ་གི་ཤུལ་ལས་སྐྱབས་རྗེ་མཆོག་གིས་རྒྱལ་སྲས་སྤྲུལ་སྐུ་དང་ལས་ཚོགས་སློབ་དཔོན་གྱིས་གཙོས་པའི་གཙུག་ལག་སློབ་གྲྭ་འདི་ཁ་གི་བླམ་སློབ་དཔོན་དང་དགེ་སློང་ཚུ་དེ་ལས་དད་ཅན་གྱི་མི་སེར་100ལྷགཔ་ཅིག་ལུ་མགོན་པོ་འོད་དཔག་མེད་དང་བླ་མའི་རྣལ་འབྱོར་གྱི་ལྗགས་ལུང་ཚུ་ཡང་གནང་ཡོདཔ་ཨིན། དེ་དང་གཅིག་ཁར་སྐྱབས་རྗེ་རིན་པོ་ཆེ་གིས་དབྱར་གནས་ཀྱི་སྐབས་བསྟན་བཅོས་སྐུ་རིམ་ལུ་དམིགས་ཏེ་རྟ་མགོ་དང་ལྕགས་རི་དེ་ལས་མདོ་སྡེ་བཀྲ་ཤིས་ཐང་ནང་པའི་གཙུག་ལག་སློབ་གྲྭ་ལུ་དངུལ་ཀྲམ་50000རེ་གནང་ནུག། འབྲུག་མི་སེར་རྒྱུ་ནོར་གཞི་བཟུང་དང་འབྲུག་གཞུང་འཕྲུལ་རིག་ལས་སྡེ་གཉིས་ཀྱིས་མཉམ་འབྲེལ་གྱི་སྙན་ཞུ་སྲ་བརྟན་ཅིག་བཏང་མི་ནང་ལུ་རྒྱལ་ཡོངས་ཨང་ཅན་ངོ་རྟགས་བཅའ་ཁྲིམས་འདི་མི་དབང་མངའ་བདག་རིན་པོ་ཆེའི་ཞབས་ལས་བཀའ་འཁྲོལ་ཏེ་ཡོད་ཟེར་ཨིན་མས། ཏེ་བཅའ་ཁྲིམས་ཆ་གནས་གནང་མི་དང་བསྟུན་འབྲུག་རྒྱལ་ཁབ་འདི་ཨང་ཅན་ངོ་རྟགས་ཀྱི་གཞི་བཀོད་ཆ་ཚང་སྦེ་ལག་ལེན་འཐབ་མི་རྒྱལ་ཁབ་དང་པ་འོང་ནི་ཨིན་མས། ད་རེས་ཀྱི་ཟླཝ་འགོ་བཙུགས་ཁམས་ལུ་རྒྱལ་ཡོངས་ཨང་ཅན་ངོ་རྟགས་བཅའ་ཁྲིམས་འདི་སྤྱི་ཚོགས་ལྷན་བཞུགས་ནང་རྒྱལ་ཡོངས་ཚོགས་སྡེ་དང་རྒྱལ་ཡོངས་ཚོགས་འདུ་གཉིས་ཀྱིས་རྒྱབ་སྐྱོར་ཕུལ་ཏེ་ཆ་འཇོག་གནང་ཡོདཔ་ཨིན། ད་རེས་འབྲུག་མི་སེར་རྒྱུ་ནོར་གཞི་བཟུང་གིས་རྒྱལ་ཡོངས་ཨང་ཅན་ངོ་རྟགས་ཀྱི་སྒྲིག་ཁྲིམས་རིམ་ལུགས་འདི་བཟོ་བའི་བསྒང་ར་ཨིན་རུང་བཅའ་ཁྲིམས་བཀའ་འཁྲོལ་གནང་མི་འདི་གིས་འཛིན་སྐྱོང་འདུ་ཚོགས་དང་རྒྱལ་ཡོངས་ཨང་ཅན་ངོ་རྟགས་ཀྱི་ལས་སྡེ་ཚུ་འགོ་བཙུགས་ནི་ནང་ཕན་ཐོགས་ནི་ཨིན་མས། We are working on ང་བཅས་ཀྱིས་འདི་ཚུ་གཞི་བཙུགས་འབད་ནི་གི་ལཱ་ཚུ་འབད་བའི་བསྒང་ཡོད། འཛིན་སྐྱོང་འདུ་ཚོགས་འདི་གིས་འཛིན་སྐྱོང་གི་གཞི་བཀོད་ཀྱི་གནང་བ་གནང་ནི་དང་རྒྱལ་ཡོངས་ཨང་ཅན་ངོ་རྟགས་ཀྱི་ལས་སྡེ་ལཱ་འབད་ནི་གི་དོན་ལུ་ཁྲིམས་ལུགས་ཚུ་ཆ་འཇོག་གནང་ནི་ནང་ཁག་ཆེ་བའི་འགན་ཁུར་འབག་འོང་། Will function. ད་རེས་འབྲུག་མི་སེར་རྒྱུ་ནོར་གཞི་བཟུང་གིས་བཟོ་བའི་བསྒང་ཡོད་མི་རྒྱལ་ཡོངས་ཨང་ཅན་ངོ་རྟགས་ཀྱི་རིམ་ལུགས་འདི་ནང་ལས་ཞབས་ཏོག་ལེ་ཤ་ཅིག་ར་ཐོབ་ཚུགསཔ་སྦེ་བཟོ་ནི་ཨིན་མས། རྒྱལ་ཡོངས་ཨང་ཅན་ངོ་རྟགས་འདི་གིས་མི་སེར་ལུ་ཞབས་ཏོག་བྱིན་ཐངས་ཚུ་གཞི་བསྒྱུར་འབད་ནི་ཨིན་མས། Everybody has information. མི་ག་ར་ལུ་ཁྱོད་རའི་ངོ་རྟགས་དང་འབྲེལ་བའི་བརྡ་དོན་ཚུ་ཡོད། དཔེར་ན་ཁྱོད་སྣུམ་འཁོར་བཏང་ཆོག་ག། ཁྱོད་ཆང་འཐུང་ནི་གི་ལོ་ཚིགས་གུ་ལྷོད་ཅི་ག། ཁྱོད་ལུ་ཚོང་ལཱ་ཡོད་ག། ཁྱོད་ལུ་ས་ཆ་ཡོད་ག། དངུལ་ཁང་གི་རྩིས་ཁྲ་འདི་ཁྱོད་ཀྱི་ཨིན་ན། ཏི་རུ་གཏོང་ལེན་འབད་ནི་གི་དོན་ལུ་བརྡ་དོན་འདི་ཚུ་ག་ར་དགོཔ་ཨིན། ད་རུང་ཨང་ཅན་ངོ་རྟགས་ནང་ལུ་ཁྱོད་རའི་མཐོ་རིམ་ཤེས་ཚད་ཀྱི་ལག་ཁྱེར་ཚུ་ཡང་བདེན་འཇོག་འབད་ཞིནམ་ལས་བཞག་ཚུགས། Credential into your digital identity. རྒྱལ་ཡོངས་ཨང་ཅན་ངོ་རྟགས་ཀྱི་དོན་ལུ་ཞི་བའི་ཐོ་བཀོད་དང་མི་རྩིས་ལས་ཁུངས་ཀྱིས་ད་ལྟོ་ཚུན་ཚོད་རྒྱལ་ཁབ་ནང་གི་མི་འབུམ་ཕྱེད་དང་དྲུག་ལྷགཔ་ཅིག་ལས་བཱ་ཡོ་མེ་ཊིག་གི་གནད་དོན་ཚུ་བསྡུ་ཚར་ཏེ་ཡོདཔ་ཨིན་མས། ཏེ་ལས་ཁུངས་འདི་གིས་མི་རློབས་གཞན་མི་ཚུ་ལས་གནད་དོན་ཚུ་བསྡུ་བའི་བསྒང་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། འབྲུག་དང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱི་བར་ན་མཐུན་ལམ་ཚུ་འགོ་བཙུགས་ཏེ་ལོ་50ལང་ཡོདཔ་ད་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དང་འཁྲིལ་བ་ཅིན་འབྲུག་རྒྱལ་ཁབ་འདི་གོང་འཕེལ་ཉུང་སུ་སྦེ་འགྱོ་མི་རྒྱལ་ཁབ་ཚུ་གི་དབྱེ་ཁག་ལས་མཐའ་འཁྱོལ་ཏེ་ར་འབད་རུང་མཐུན་ལམ་དང་རྒྱབ་སྐྱོར་ཚུ་འཕྲོ་མཐུད་དེ་ར་འབད་འོང་ཟེར་ཨིན་མས། འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱི་གནས་སྡུད་སྐུ་ཚབ་ཀྱིས་སླབ་མི་ནང་ཁོང་གི་ཧོངས་ལས་གནམ་གཤིས་འགྱུར་བ་དང་ཚོང་ལམ་ཡར་དྲག་བཏང་ནི་དེ་ལས་སྒེར་སྡེ་གོང་འཕེལ་ཚུ་ལུ་གཙོ་བོ་བཟུང་ཟེར་བཤད་ཅི། ཏེ་སྤྱི་ལོ་1973ལུ་མཐུན་ལམ་འགོ་བཙུགས་ཞིནམ་ལས་ཚུར་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་འབྲུག་ལུ་མི་སྟོབས་གོང་འཕེལ་དང་སོ་ནམ་གསོ་བ་དང་ལྟ་བཤལ་དེ་ལས་ནུས་ཤུགས་ལས་སྡེ་ཚུ་ལུ་རྒྱབ་སྐྱོར་འབད་ཡོདཔ་ཨིན་མས། Post LDC graduation. གོང་འཕེལ་ཉུང་སུ་སྦེ་འགྱོ་མི་རྒྱལ་ཁབ་ཚུ་གི་དབྱེ་ཁག་ལས་མཐའ་འཁྱོལ་བའི་ཤུལ་ང་བཅས་ཀྱིས་འབྲུག་ལུ་རྒྱབ་སྐྱོར་ཚུ་དཔལ་འབྱོར་གོང་འཕེལ་དང་འབྲུག་གི་གོང་འཕེལ་གྱི་ལྟ་བ་རྒྱལ་ཡོངས་དགའ་སྐྱིད་སྦེ་བཟུམ་ནང་ཨིན། ད་ལས་ཕར་ང་བཅས་ཀྱི་ལས་སྒོ་ཚུ་འབྲུག་གི་གོང་འཕེལ་གྱི་འཆར་གཞི་ནང་འཁོད་ལུ་འོང་ནི་ཨིནམ་ལས་འདི་ནང་ལུ་འགྱུར་བཅོས་མི་འོང་། ཨིན་རུང་ང་བཅས་ཀྱིས་ཨང་ཅན་དང་གསར་གཏོད་དེ་ལས་སྒེར་སྡེ་གོང་འཕེལ་དང་ན་གཞོན་ཚོང་ལཱ་ཚུ་ནང་རྒྱབ་སྐྱོར་སྒྲིང་སྒྲི་འབད་འོང་། Innovation, youth entrepreneurships. ད་ང་བཅས་ གོང་འཕེལ་མ་འགྱོ་བའི་གི་གྲངས་སུ་ལས་གོང་འཕེལ་འགྱོ་བའི་གྲངས་སུ་ཚུད་སྦེ་འབདཝ་ད་ལུ་ཏེ་འཛམ་གླིང་སྤྱི་ཚོགས་ཀྱི་ཁ་ཐུག་ལས་མ་པ་ཁྲལ་ར་འདི་ད་ལྟོ་ཁྱད་པར་གནམ་མེད་ས་མེད་སྦོམ་མི་འགྱོ་ཟེར་ཞུ་ནི་སྦེ་ཨིན། ནཱ་ལས་ཕར་ང་བཅས་ལོ་གསུམ་དེ་ཅིག་ཏེ་ཁོང་གིས་ང་བཅས་ལུ་ཡངས་ཆག་སྦེ་འབད་ཞིནམ་ད་ལུ་རྒྱབ་སྐྱོར་མཛད་དེ་ར་སྡོད་འོང་ཟེར་ཞུ་ནི་སྦེ་ཨིན་ལགས། ཏེ་གཙོ་བོ་གཙོ་བོ་ར་ང་བཅས་ར་ཡུན་བརྟན་གྱི་དོན་ལུ་སཱས་ཊེ་ནེ་བཱལ་སྦེ་ང་བཅས་ཀྱིས་གོང་འཕེལ་རྒྱས་སོང་པ་ཅིན་ཏེ་ནཱ་ལས་ཕར་འདི་དེ་ལས་ང་བཅས་འཛམ་གླིང་སྤྱི་ཚོགས་ཀྱི་ཁ་ཐུག་ལས་འབད་བ་ཅིན་ཏེ་མ་དངུལ་གྲོགས་རམ་འདི་ཚུ་ཨ་ཙི་ཙི་མར་བབས་འགྱོ་འོང་ཟེར་ཞུ་ནི་སྦེ་ཨིན། ཨིན་དེ་ར་འབད་རུང་ང་བཅས་དེ་གནམ་མེད་ས་མེད་ཐུགས་ཚ་གྱང་མེད། ག་ཅི་སྨོ་ཟེར་བ་ཅིན་ང་བཅས་ར་དང་མཉམ་གཅིག་འབྲེལ་བ་ཡོད་པའི་གི་ང་བཅས་ལུ་རྒྱབ་སྐྱོར་གནང་མི་གི་འདི་ང་བཅས་གོང་འཕེལ་འགྱོ་རུང་མ་འགྱོ་རུང་ཏེ་རྒྱབ་སྐྱོར་ཕུལ་ཏེ་ར་སྡོད་འོང་ཟེར་ཞུ་ནི་སྦེ་ཨིན། རྒྱལ་ཡོངས་གཅན་གཟན་སྟག་གི་ཞིབ་འཇུག་སྙན་ཞུ་དང་འཁྲིལ་བ་ཅིན་ད་རེས་འབྲུག་གི་ནགས་ཚལ་ཚུ་ནང་ལུ་གཅན་གཟན་སྟག་130ལྷགཔ་ཅིག་འཁྱམས་སྡོད་དོ་ཡོདཔ་ཨིན་མས། ཏེ་དེ་ཡང་སྤྱི་ལོ་2015གི་གྱངས་ཁ་དང་ཕྱདཔ་ད་བརྒྱ་ཆ་27གྱིས་ཡར་སེང་སོང་སྟེ་ཡོདཔ་ཨིན་མས། ཞིབ་འཇུག་སྙན་ཞུ་དེ་ཡང་ཧེ་མའི་ཟླཝ་གི་སྤྱི་ཚེས་29གི་ཚེ་འཛམ་གླིང་གཅན་གཟན་སྟག་གི་ཉིནམ་བརྩི་སྲུང་དང་འབྲེལ་གསར་བཏོན་འབད་དེ་ཡོདཔ་ཨིན། སྙན་ཞུ་དང་འཁྲིལཝ་ད་རྒྱལ་ཁབ་ནང་གཅན་གཟན་སྟག་131དེ་ཅིག་གི་རྩིས་ཡོདཔ་ཨིན་མས། ཏེ་སྤྱི་ལོ་2014ལས་སྤྱི་ལོ་2015གི་བར་ན་ཞིབ་འཇུག་འབད་བའི་སྐབས་གཅན་གཟན་སྟག་103ལས་བརྒལ་མ་སྡོདཔ་ཨིན་མས། སྙན་ཞུ་དང་འཁྲིལཝ་ད་གཅན་གཟན་སྟག་གི་གྱངས་ཁ་ལེ་ཤ་གིས་ཡར་སེང་འགྱོ་མི་དེ་ཡང་ཁྲིམས་ལུགས་བསྟར་སྤྱོད་དང་མི་སྡེ་ལུ་གཞི་བཞག་པའི་གཅན་གཟན་སྟག་ཉམས་སྲུང་གི་ལས་རིམ་དེ་ལས་སྟག་འཁྱམས་སའི་ས་གོ་ཚུ་ཡར་དྲག་བཏང་མི་དང་ཉེན་སྲུང་འབད་མི་ཚུ་བརྩིས་ཏེ་ཉམས་སྲུང་གི་ལཱ་ཚུ་ལས་བརྟེན་ཨིནམ་སྦེ་བཀོད་ནུག། ད་རུང་སྙན་ཞུ་དེ་གིས་གཅན་གཟན་ཚུ་ལུ་གནོད་ཉེན་སྦོམ་ཤོས་ཡོད་མི་ཚུ་ཡང་ངོས་འཛིན་འབད་ནི་གི་དམིགས་གཏད་བཀོད་ནུག། གཅན་གཟན་སྟག་འདི་རུང་རི་ཁ་ལུ་འབད་བ་ཅིན་གཅན་གཟན་གྱི་རྒྱལཔོ་བཟུམ་ཅིག་ཨིན་པས། ཏེ་འདི་ཤ་ཟ་མི་ཅིག་སྦེ་འབདཝ་ད་ལུ་ཏེ་ང་བཅས་སྒོ་ནོར་སེམས་ཅན་འདི་ཚུ་ལུ་ཡང་ཏེ་གནོད་པ་ཨ་ཙི་རེ་བཀལ་སྦེ་འབདཝ་ད་མི་དང་གཅན་གཟན་གྱི་བར་ན་གི་འདྲེས་འཛིང་འདི་ཏེ་གདོང་ལེན་སྦོམ་ཤོས་ཅིག་ཨིན་ཟེར་ཞུ་ནི་ལགས། དེ་དང་འདྲཝ་སྦེ་གཅན་གཟན་སྟག་འདི་ཚུ་ཏེ་ང་བཅས་རྒྱལ་སྤྱི་གི་གནས་ཚད་ནང་ལུ་འབད་བ་ཅིན་ཏེ་མ་པ་སྤྱིར་བཏང་བསད་མི་ཆོག་ནི་ཨིན་པས། ཨིན་དེ་འབད་དེ་འབད་ས་ཅིག་རུང་ཡང་ཏེ་ཁྲིམས་འགལ་གྱི་ཐོག་ལས་སྦེ་བསད་སྦེ་ནག་ཚོང་འཐབ་མི་གི་ཏེ་གནས་ཚད་འདི་ཚུ་ཡང་ཡར་སེང་སྦེ་ཡོད། རང་བཞིན་ཉམས་སྲུང་ལས་ཚན་དང་འཁྲིལཝ་ད་ས་ཆ་སི་ཀོ་ཡར་ཀི་ལོ་མི་ཊར་སྟོང་ཕྲག་26ལྷགཔ་ཅིག་དེ་ཡང་རྒྱལ་ཁབ་ཀྱི་ས་ཆ་བརྒྱ་ཆ་68དེ་ཅིག་ནང་ལོ་གཅིག་གི་རིང་འགོ་འདྲེན་འཐབ་ཅི་ཟེར་ཨིན་མས། གཅན་གཟན་སྟག་ཚུ་ཡང་མང་ཤོས་ཅིག་ར་རྒྱལ་འཛིན་མ་ནཱས་གླིང་ག་དང་འཇིགས་མེད་སེང་གེ་དབང་ཕྱུག་རྒྱལ་ཡོངས་གླིང་ག་དེ་ལས་ཕིབས་སུ་རི་དྭགས་སྲུང་སྐྱོབ་ས་གོ་དང་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གླིང་ག་དེ་བཟུམ་སྦེ་བུམ་ཐང་དང་དར་དཀར་ན་དེ་ལས་གཞལམ་སྒང་གི་ནགས་ཚལ་ཚུ་ནང་ལས་ཕར་ཡོདཔ་ཨིན་མས། སྙན་ཞུ་དེ་ཡང་པར་ཆས་ཚུ་བཙུགས་བཞག་མི་དང་ས་གནས་ཁག་ལས་ཕར་ལྟ་སྐོར་འབད་ནི་དེ་ལས་སྤྱི་ལོ་2021ལས་སྤྱི་ལོ་2022ཀྱི་བར་ན་གཅན་གཟན་སྟག་གི་གྱངས་ཁ་གུ་གནས་སྡུད་དབྱེ་ཞིབ་འབད་དེ་ཡོད་མི་ཚུ་གུ་གཞི་བཞག་སྟེ་བཏོན་ཡོདཔ་ཨིན་མས། ཏེ་པར་ཆས་ཚུ་བཙུགས་ནི་དེ་སྤྱི་ལོ་2014ལས་འགོ་བཙུགས་ཡོདཔ་ད་དེ་གི་ཧེ་མ་ནགས་ཚལ་འགོ་དཔོན་ཚུ་གིས་གཅན་གཟན་སྟག་གི་རྐང་རྗེས་ཚུ་བལྟ་ཞིནམ་ལས་གནས་སྡུད་བསྡུ་དགོཔ་ཨིན་མས། ཞིབ་འཇུག་འགོ་འདྲེན་འཐབ་ནི་ནང་འབྲུག་ལུ་ཡོད་པའི་འཛམ་གླིང་རི་དྭགས་མ་དངུལ་དང་Bhutan for Life། འབྲུག་གཞི་ཚོགས་དང་འབྲུག་མཐའ་འཁོར་ཉམས་སྲུང་བློ་གཏད་མ་དངུལ་དང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་ཚུ་གིས་རྒྱབ་སྐྱོར་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། ཁ་ཙ་ཁ་ཉིནམ་རྒྱལ་ཁབ་ནང་གི་རྫོང་ཁག་ལ་ལུ་ཅིག་ནང་ལུ་ཆུ་ཉེན་ཚུ་ཐོན་པའི་གི་ཤུལ་ནད་གཞི་འདི་ད་ལྟོའི་བར་ན་ཡང་ཚ་གྱང་ཆེ་ཤོས་ཅིག་སྦེ་ར་ཡོདཔ་ཨིན་མས། ཨིན་རུང་རྒྱལ་ཡོངས་སེམས་ཅན་འཕྲོད་བསྟེན་ལྟེ་བ་གིས་འབད་བ་ཅིན་ད་ལས་ཕར་ལོ་བདུན་གྱི་ནང་འཁོད་ཆུ་ཉེན་ལུ་བརྟེན་པའི་གི་མི་ལུ་ཤི་རྐྱེན་བྱུང་མི་འདི་རྩ་མེད་བཏང་ཚུགས་པའི་གི་རེ་བ་བསྐྱེདཔ་ཨིན་མས། ལྟེ་བ་འདི་དང་འཁྲིལ་བ་ཅིན་ད་རེས་ལྷོ་ཁ་ཐུག་ལུ་ས་མཚམས་བདའ་སྟེ་ཆུ་ཉེན་དང་འབྲེལ་བའི་གི་སྟབས་མ་བདེཝ་ཚུ་ཐོན་ཏེ་ར་ཡོད་ཟེར་ཨིན་མས། ལོ་ཨ་རྟག་ར་རྒྱལ་ཁབ་ནང་ཆུ་ཉེན་གྱི་སྙན་ཞུ་ཚུ་ཐོན་དོ་ཡོདཔ་ད་ཨ་ནི་འདི་ཧེ་མའི་ལོ་ལྔ་གི་ནང་ཆུ་ཉེན་སྙན་ཞུ་འབད་ཡོད་པའི་ཐོ་ཨིན་མས། ཏེ་སྤྱི་ལོ་2020དང་2021ལུ་སྙན་ཞུ་ཁག་20རེ་ཐོན་ཡོད་མི་འདི་མཐོ་ཤོས་ཅིག་ཨིན་མས། དུས་ཅི་ད་ལྟོ་ཚུན་ཚོད་རྒྱལ་ཁབ་ནང་ཆུ་ཉེན་གྱི་སྙན་ཞུ་ཁག་བརྒྱད་ཐོན་ཡོདཔ་ད་འདི་ཚུ་ཡང་བསམ་རྩེ་དང་པདྨ་དགའ་ཚལ་བསམ་གྲུབ་ལྗོངས་མཁར་དང་གསར་སྤང་དེ་ལས་ཆུ་ཁ་རྫོང་ཁག་ཚུ་ནང་ཐོན་ཡོདཔ་ཨིན་མས། ཆུ་ཉེན་སྙན་ཞུ་འབད་མི་གི་གྲས་ལས་ཧེ་མའི་ལོ་10ནང་ཆུ་ཉེན་ལུ་བརྟེན་མི་བཞི་ལུ་ཤི་རྐྱེན་བྱུང་ཡོདཔ་ད་འདི་ཚུ་ཡང་སྤྱི་ལོ་2013དང་2016དེ་ལས་2021དང་2023ལུ་རེ་རེ་ཨིན་མས། མི་ཚུ་ལུ་ཆུ་ཉེན་འདི་ཡང་ཆུ་ཉེན་ཡོད་པའི་སེམས་ཅན་ཚུ་གིས་སོ་བཏབ་པའི་ཤུལ་ཐོབ་དོ་ཡོདཔ་ད་སེམས་ཅན་ཚུ་གི་གྲས་ལས་ཁྱབ་ཆེ་སུ་ཅིག་རོ་ཁྱི་ཚུ་ཨིན་མས། ཆུ་ཉེན་འདི་སྨན་བཅོས་མ་འབད་བ་ཅིན་མི་ཤི་དོ་ཡོདཔ་ཨིན་མས། འབྲུག་ལུ་མི་ལུ་ཆུ་ཉེན་ཐོབ་མི་མང་ཤོས་ཅིག་ར་རོ་ཁྱི་གིས་སོ་བཏབ་མི་ལུ་བརྟེན་ཨིན་མས། ད་ལྟོ་དེང་སང་གི་དུས་ལུ་འབད་བ་ཅིན་ཏེ་མར་ལྷོ་ཕྱོགས་ཀྱི་རྫོང་ཁག་ཚུ་ནང་ལུ་ཏེ་ད་ཆུ་ཉེན་འདི་ལོ་ལྟར་བཞིན་དུ་ཐོན་ནི་ཡོད་ཟེར་ཞུ་ནི་ལགས། ཏེ་དེ་ཏེ་ང་བཅས་མར་ལྷོ་མཚམས་ཀྱི་རྫོང་ཁག་ཚུ་ནང་འབད་བ་ཅིན་ཏེ་ང་བཅས་ར་མར་རྒྱ་གར་གྱི་ས་མཚམས་ས་གནས་ཚུ་དང་གཅིག་ཁར་ལུ་ཏེ་ས་མཚམས་འདི་ཏེ་གནམ་མེད་ས་མེད་འབྲེལ་འདྲིས་བྱེད་མི་ཏེ་སེམས་ཅན་ཚུ་ཡར་མར་འགྲོ་འགྲུལ་ཨ་རྟག་ར་འབད་ནི་འདི་གིས་ཏེ་སེམས་ཅན་འགྲོ་འགྲུལ་འབདཝ་ད་ར་ཏེ་མཆེད་ནད་འཛིན་ཏེ་ཡོད་མི་སེམས་ཅན་ཚུ་ཡང་ཡར་མར་འགྲོ་འགྲུལ་འབདཝ་འབད་ས་སྡོད་ནི་འདི་གིས་ཨིན་པས་ཟེར་ཞུ་ནི་ཨིན་ལགས། ན་ཧིང་དང་དུས་ཅི་རྒྱལ་ཡོངས་རོ་ཁྱི་གྱངས་ཁ་འཛིན་སྐྱོང་དང་མཆེད་ནད་ཚོད་འཛིན་ལས་རིམ་གྱི་སྐབས་རྒྱལ་ཁབ་ནང་གི་རོ་ཁྱི་61,000་ལྷགཔ་ཅིག་ཤ་བཏོག་སྟེ་ཡོདཔ་ད་58,000་ལྷགཔ་ཅིག་ལུ་མཆེད་ནད་བཀག་ནིའི་སྨན་ཁབ་ཚུ་རྐྱབ་ཡོདཔ་ཨིན་མས། ལྟེ་བ་འདི་གིས་བཀོད་མི་ནང་ཐབས་ཤེས་མ་འདྲཝ་ཚུ་བཏོན་མི་དང་བསྟུན་སྤྱི་ལོ་2030་གི་ནང་འཁོད་རོ་ཁྱི་ལུ་བརྟེན་མི་ལུ་མཆེད་ནད་ཐོབ་ནི་འདི་རྩ་མེད་བཏང་ཚུགས་པའི་རེ་བ་ཡོད་ཟེར་བཤད་ཅི། གནམ་ལོ་2030་ལུ་ཏེ་རོ་ཁྱི་ལས་བརྟེན་ཏེ་གིས་མི་ལུ་ཐོབ་པའི་གི་མཆེད་ནད་རྩ་མེད་བཏང་ནི་ཟེར་མི་འདི་ཏེ་ང་བཅས་འབྲུག་རྒྱལ་ཁབ་ཀྱི་དམིགས་ཡུལ་རྐྱངམ་ཅིག་མེན་པར་ཏེ་འཛམ་གླིང་རྒྱལ་སྤྱི་གི་དམིགས་ཡུལ་ཨིན་ཟེར་ཞུ་ནི་ཨིན་ལགས། ཏེ་དེ་གི་དམིགས་ཡུལ་དང་འཁྲིལ་ཏེ་གིས་སྦེ་ཏེ་ང་བཅས་འབྲུག་རྒྱལ་ཁབ་ནང་རྐྱངམ་ཅིག་གིས་མ་དོ་བར་གཞན་མི་རྒྱལ་ཁབ་ལུང་ཕྱོགས་ནང་གི་རྒྱལ་ཁབ་ཏེ་གཞན་མི་རྒྱལ་སྤྱི་གི་རྒྱལ་ཁབ་ཚུ་ག་ར་གིས་ཏེ་འདི་རྩ་མེད་བཏང་ནི་གི་དོན་ལུ་ཏེ་དཔའ་བཅམ་དོ་ཟེར་ཞུ་ནི་ལགས། རྒྱ་གར་གྱི་བརྡ་བརྒྱུད་ལས་ཁང་ཅིག་དང་འཁྲིལ་བ་ཅིན་ན་ཧིང་རྒྱ་གར་ལུ་མཆེད་ནད་ལུ་བརྟེན་མི་300་ལྷགཔ་ཅིག་ཤི་ཡོདཔ་ཨིན་མས། དེ་ཡང་མཐོ་ཤོས་ར་རྒྱལ་ས་ལྡི་ལི་ལུ་དང་དེ་གི་འོག་ལས་ར་ཝེསཊ་བེང་གཱལ་མངའ་སྡེ་ནང་ཐོན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་ཁབ་ཀྱི་ས་གནས་ཐེམ་ཐེ་ཁ་ལས་ཕར་ཤིང་འབྲས་ཀྱི་ལྕངམ་ས་ཡ་1,300,000་ལྷགཔ་ཅིག་བཙུགས་ཚར་མི་དང་བསྟུན་ཤིང་འབྲས་ཀྱི་ལྕངམ་ས་ཡ་1་བཙུགས་ནི་གི་ལས་འགུལ་གོ་རིམ་གཉིས་པ་འདི་གཟའ་མིག་དམར་གྱི་ཚེ་མཇུག་བསྡུ་ནུག། ཏེ་ལས་འགུལ་གོ་རིམ་གཉིས་པའི་གི་སྐབས་འོང་འབབ་མང་སུ་སྦེ་བཟོ་ཚུགས་མི་ཤིང་འབྲས་ཀྱི་ལྕངམ་ཚུ་བཙུགས་ཡོདཔ་ཨིན་མས། དེ་བཟུམ་རྒྱལ་ཡོངས་ཞབས་ཏོག་དང་སོ་ནམ་དང་སྒོ་ནོར་ལྷན་ཁག་གིས་མཉམ་འབྲེལ་འབད་དེ་འགོ་འདྲེན་འཐབ་མི་ལས་འགུལ་འདི་གིས་གྲོང་གསེབ་མི་སྡེ་ཚུ་གི་གནས་སྟངས་ཡར་དྲག་བཏང་ཚུགས་པའི་གི་དམིགས་གཏད་བསྐྱེདཔ་ཨིན་མས། ལས་རིམ་གོ་རིམ་གཉིས་པའི་སྐབས་ཨཱལ་མོནཌ་དང་པི་ཀན་ནཊ་དེ་ལས་ཌེ་གཱོན་ཕུ་རུཊསི་དང་གོ་ལི་བཟུམ་གྱི་རིན་གོང་ཆེ་བའི་ཤིང་འབྲས་ཀྱི་ལྕངམ་ཚུ་བཙུགས་ནི་ནང་གཙོ་རིམ་བཟུང་ནུག། ཏེ་ལས་འགུལ་འདི་འགོ་འདྲེན་འཐབ་ནི་ནང་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་ཚུ་གིས་སྦྱོང་བརྡར་བྱིན་ཏེ་ཡོད་མི་200་རྩིས་ཏེ་སྡོད་སྲུངཔ་2000་དེ་ཅིག་གིས་རྒྱབ་སྐྱོར་འབད་ནུག། དུས་ཅི་སྤྱི་ཟླ་གཉིས་པའི་ནང་སྒོ་འབྱེད་འབད་མི་ལས་འགུལ་འདི་གིས་ཆུ་ཁ་རྫོང་ཁག་ནང་ཤིང་འབྲས་ཀྱི་ལྕངམ་130,000་མ་ལངམ་ཅིག་དང་བསམ་རྩེ་རྫོང་ཁག་ནང་118,000། དེ་ལས་པདྨ་དགའ་ཚལ་རྫོང་ཁག་ནང་105,000་མ་ལངམ་ཅིག་དང་དར་དཀར་ན་རྫོང་ཁག་ནང་800,000་ལྷགཔ་ཅིག་བཙུགས་ཡོདཔ་ཨིན་མས། དེ་བཟུམ་སྦེ་མགར་ས་རྫོང་ཁག་ནང་ཤིང་འབྲས་ཀྱི་ལྕངམ་1,800་ལྷགཔ་ཅིག་དང་ཐིམ་ཕུག་རྫོང་ཁག་ནང་3,800་ལྷགཔ་ཅིག་བཙུགས་མི་འདི་དམའ་ཤོས་ཅིག་ཨིན་མས། ཏེ་སོ་ནམ་དང་སྒོ་ནོར་ལྷན་ཁག་གིས་རིན་གོང་ཆེ་བའི་ཤིང་འབྲས་ཀྱི་ལྕངམ་ཚུ་རྒྱ་སྦོམ་སྦེ་བཙུགས་ནི་གི་དམིགས་གཏད་བསྐྱེད་དོ་ཡོདཔ་ད་ལས་རིམ་འདི་ཉུང་ཤོས་ར་ཤུལ་མའི་ལོ་གསུམ་གྱི་རིང་འགོ་འདྲེན་འཐབ་ནི་ཨིན་མས། མི་དབང་མངའ་བདག་རིན་པོ་ཆེ་གི་ཐུགས་འཆར་ཟེར་རུང་ར་ང་བཅས་ར་གི་དམིགས་གཏད་ཟེར་རུང་ར་འདྲ། ཏེ་མཐའ་མཇུག་ལུ་ང་བཅས་ར་གི་མི་སེར་སོ་ནམ་པ་ཆ་ཁྱབ་ལུ་འོང་འབབ་འབོར་ཆེ་ཏོག་ཏོ་སྦེ་ཐོབ་ནི་ཅིག་དང་དེ་ལས་ཏེ་ཁོང་དེ་ཚུ་གི་བཟའ་འཐུང་གི་ནང་ལུ་ཏེ་ཟད་འགྲོ་ལམ་མ་ལམ་ལམ་སྦེ་བཟོ་ནི་གི་དམིགས་གཏད་བསྐྱེད་དེ་གི་སྦེ་ཏེ་ང་བཅས་ར་དམིགས་གཏད་དེ་བཟུམ་བསྐྱེད་དེ་གི་སྦེ་ལས་རིམ་དེ་སྦེ་འགོ་བརྩམས་ཅི་ཟེར་ཞུ་ནི་ལགས། ས་གི་མཐོ་དམན་དང་ཚད་གཞི་གི་འཁྲིལ་ཏེ་གི་སྦེ་རྣམ་པ་སྣ་ཚོགས་བཀྲམ་སྤེལ་འབད་དེ་གི་སྦེ་ག་ར་ལུ་ད་ཅི་ཞུ་དོ་བཟུམ་སྦེ་གྲུབ་འབྲས་99.1%་གི་གྲུབ་འབྲས་ཐོན་ཏེ་ཡོད་ཟེར་ཞུ་ནི། ལས་འགུལ་གོ་རིམ་གཉིས་པའི་སྐབས་གོ་རིམ་ནང་བཙུགས་མི་ལྕངམ་སྐྱེ་མ་བཏུབ་མི་གི་ཚབ་ཚུ་ཡང་བཙུགས་ནུག། ཏེ་ན་ཧིང་སྡོད་སྲུངཔ་ཚུ་གིས་ཞིབ་འཇུག་ཅིག་འབད་བའི་སྐབས་ལས་འགུལ་གོ་རིམ་དང་པའི་ནང་བཙུགས་མི་ཤིང་འབྲས་ཀྱི་ལྕངམ་30%་དེ་ཅིག་ཤི་ཡོདཔ་ཨིན་མས། 31%་དེ་ཅིག་ལེགས་ཤོམ་སྦེ་སྐྱེ་མ་བཏུབ་པས་ཟེར་ཞུ་ནི། ཨིང་སྐད་ནང་འབད་བ་ཅིན་མོར་ཊ་ལི་ཊི་ཟེར་སླབ་མས། ཨ་ནེམ་ཅིག་དེ་ཅིག་ཤི་རྐྱེན་བྱུང་ནུག་ཟེར། དེ་སྦེ་ཤི་རྐྱེན་བྱུང་མི་དེ་གཙོ་བོ་ར་ཏེ་ཨ་ཙི་ཅིག་ལས་སྣ་ཨ་ཙི་ཅིག་སྦོམ་སུ་ཅིག་སྦེ་ལག་ལེན་འཐབ། ཤིང་གཅིག་དང་གཉིས་མེན་པར་ས་ཡ་སྦེ་ལག་ལེན་འཐབ་ད་ལུ་དེ་ལས་མི་ལག་ལེན་འཐབ་མི་གི་མི་ཡང་ལེ་ཤ་ར་འབྲེལ་བ་འཐབ་དགོཔ། དེ་ལས་ང་བཅས་ར་གི་ཤིང་ས་ཡ་གཅིག་ག་ར་ང་བཅས་ནཱ་ལས་ནང་འཁོད་ནང་ལས་ཐོན་མ་ཚུགས་པ་ལས་བརྟེན་ཕྱིའི་རྒྱལ་ཁབ་ཀྱི་ནང་ལས་ལམ་ཐག་རིང་ས་ནང་ལས་ནང་འདྲེན་འབད་འབདཝ་ད་ལུ་ཅིག་ཨ་ནཱ་གི་མེདཔ་བཏང་། ཤིང་འབྲས་ཀྱི་ལྕངམ་ཚུ་གི་རྡོག་མ་ཚུ་ཡང་ལོ་གསུམ་དང་ལྔ་གི་ནང་འཁོད་བཏགས་ཚུགས་པའི་རེ་བ་ཡོདཔ་ལས་མི་སེར་ཚུ་གི་འཚོ་བའི་གནས་སྟངས་ཡར་དྲག་བཏང་སྟེ་རྒྱལ་ཁབ་ཀྱི་དཔལ་འབྱོར་ལུ་ལྷན་ཐབས་འབད་ཚུགས་ནི་ཨིན་མས། ཏེ་ཤིང་ཚུ་གི་སྤྱིར་མཉམ་ལུ་རྡོག་མ་ཚུ་ཉུང་ཤོས་ར་ལོ་15་གི་རིང་བཏགས་ནི་མས། གཞུང་གིས་ལས་འགུལ་འདི་གི་དོན་ལས་འགྲོ་སོང་དངུལ་ཀྲམ་ས་ཡ་150་ལས་ས་ཡ་200་ལྷགཔ་ཅིག་བཏང་ཡོདཔ་ད་ལོ་ལྟར་བཞིན་དུ་ར་འོང་འབབ་དངུལ་ཀྲམ་ཐེར་འབུམ་2་ས་ཡ་700་ལྷགཔ་རེ་བཟོ་ཚུགས་པའི་རེ་བ་འདུག། སྤྱིར་བཏང་ལུ་ལོ་གསུམ་དང་ལྔ་གི་ནང་འཁོད་ནང་ལུ་རྐྱངམ་ཅིག་རྡོག་མ་བཏང་འོང་ཟེར་ཞུ་ནི་ལགས། ཤིང་བཙུགས་ཚར་བའི་གི་ནམ་དུས་ལས་ ལོ་གསུམ་དང་ལྔ་གི་ནང་འཁོད་ནང་ལུ་རྐྱངམ་ཅིག། ཏེ་བོངས་ཚད་འབོར་ཆེ་ཏོག་ཏོ་སྦེ་སྦེ་ཚོང་འབྲེལ་འཐབ་བཏུབ་པའི་གི་འདི་ཧ་ལམ་ལོ་བརྒྱད་དགུ་དེ་ཅིག་ལས་རྐྱངམ་ཅིག་ང་བཅས་ར་གིས་རྡོག་མ་བཏགས་ཏེ་གིས་སྦེ་སྦེ་དེ་ལས་རྐྱངམ་ཅིག་ཚོང་འབྲེལ་འཐབ་ཚུགས་ཟེར་ཞུ་ནི། ཨ་ནི་ང་བཅས་ར་གིས་རྩིས་ཕབ་སྦེ་སྦེ་བལྟཝ་ད་ལུ་ཏེ་ཨ་ནི་ས་ཡ་གཅིག་བཙུགས་བཙུགས་པའི་གི་གྲུབ་འབྲས་བཟུམ་ཅིག་སྦེ་སྦེ་འོང་འབབ་ནངས་པ་གནངས་ཚེ་ཤིང་འབྲས་ཐོན་པའི་གི་ནམ་དུས་ལུ་ཏེ་སྤྱིར་བསྡོམས་ཡོངས་བསྡོམས་ཀྱི་ཏེ་ཐེར་འབུམ་གཉིས་དང་ཚག་བདུན་དེ་ཅིག་གི་ཐོན་ནི་གི་ཨིན་མས་པ་ལགས། ཤིང་འབྲས་ཀྱི་ལྕངམ་ས་ཡ་གཅིག་བཙུགས་ནི་གི་ལས་འགུལ་འདི་གིས་ཞིང་ལཱ་འབད་མི་40,000་ལྷགཔ་ཅིག་གིས་མ་དོ་བར་སློབ་གྲྭ་དང་གཞུང་གི་ལས་སྡེ་དེ་ལས་གྲྭ་ཚང་དང་སྒེར་གྱི་ལས་སྡེ་ཚུ་ལུ་ཡང་ཕན་ཐོགས་ནི་ཨིན་མས། ཏེ་ན་ཧིང་སྤྱི་ཟླ་གསུམ་པའི་ནང་སྒོ་འབྱེད་འབད་མི་ལས་འགུལ་གོ་རིམ་དང་པའི་སྐབས་ཟླཝ་ཕྱེད་དང་གསུམ་གྱི་ནང་འཁོད་རྒྱལ་ཁབ་ནང་འཁོད་ལུ་ཤིང་འབྲས་ཀྱི་རིགས་མ་འདྲཝ་22་བཙུགས་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ཡོངས་གྲགས་ཅན་གྱི་མགར་ས་ཚ་ཆུ་འདི་དུས་ཅི་སྤྱི་ཟླ་10པའི་ནང་ལས་མི་མང་གི་དོན་ལུ་ལོག་སྒོ་ཕྱེ་ཚུགས་པའི་གི་རེ་བ་འདུག། ཏེ་ཚ་ཆུ་འདི་ཡང་གཞེས་ཧིང་སྤྱི་ཟླ་8པའི་ནང་མོ་ཆུ་འདྲེན་མི་ལུ་བརྟེན་ཆརཔ་འབབ་པའི་གི་ཤུལ་མ་ཉམས་བཅོས་ཀྱི་ལཱ་ཚུ་འབདཝ་འབད་ས་ར་ཡོད་མི་དང་བསྟུན་མི་ཚུ་ཚ་ཆུ་འབག་མ་བཅུག་པར་བཞག་ནུག། ད་ལྟོ་ཚུན་ཚོད་ཚ་ཆུ་ཉམས་བཅོས་ཀྱི་ལཱ་ཚུ་བརྒྱ་ཆ་80་དེ་ཅིག་མཇུག་བསྡུ་སྟེ་ཡོདཔ་ཨིན་མས། ཏེ་འགོ་དཔོན་ཚུ་དང་འཁྲིལཝ་ད་ཚ་ཆུ་འདི་སྤྱི་ཟླ་10པའི་ནང་ལ་ཡ་ལུ་སྦེ་འགོ་འདྲེན་འཐབ་ནི་སྦེ་ཡོད་མི་རྒྱལ་འཛིན་ལཱ་ཁག་གི་དུས་སྟོན་འདི་མ་རན་པའི་ཧེ་མ་ཉམས་བཅོས་འབད་ཚར་བའི་རེ་བ་ཡོད་ཟེར་བཤད་ཅི། གནམ་ལོ་2023གི་ཏེ་ད་དབྱིན་ཟླ་དགུ་པ་ལུ་ཏེ་མཇུག་བསྡུ་ནི་སྦེ་ཨིན་ཟེར་ཞུ་ནི་ལགས། ང་བཅས་ཀྱི་རྒྱལ་འཛིན་གྱི་དགའ་སྟོན་གྱི་སྐབས་ལུ་ཏེ་ད་མི་ཆེ་འབྲིང་ཆུང་གསུམ་ག་ར་ཏེ་ཡར་ལྟདམོ་ལྟ་བ་ལུ་འགྱོ་མི་སྦེ་དེ་ལས་ཏེ་ད་ང་བཅས་རྒྱལ་སྤྱི་གི་མི་འབད་རུང་ཏེ་ག་ར་འོང་ནི་ཏེ་ཊུ་རིསཊ་ཟེར་སླབ་སྨོ་ལགས། ཨ་ནི་བཟུམ་སྦེ་འོང་མི་སྐབས་ལུ་ཏེ་ཁོང་ཡང་ཏེ་ད་འདི་ནང་ལུ་ཏེ་ད་ལག་ལེན་འཐབ་ཚུགས་པའི་གི་ཏེ་དམིགས་གཏད་བསྐྱེད་དེ་གིས་སྦེ་ཏེ་དེ་སྦེ་ཨིན་ཟེར་ཞུ་ནི་ལགས། མ་གཞི་གནམ་བྱཱར་གྱི་དུས་ཚོད་ཁར་ཆརཔ་མ་ཆད་པར་རྐྱབ་ཡོད་རུང་ཚ་ཆུ་ཉམས་བཅོས་ཀྱི་ལཱ་ཚུ་འཕྲོ་མཐུད་དེ་ར་འབད་ཡོདཔ་ད་ད་ལྟོ་ཚུན་ཚོད་མོ་ཆུ་ཁ་བསྒྱུར་བཏང་ནི་དང་རྩིགཔ་རྐྱབ་ནི་གི་ལཱ་བརྒྱ་ཆ་90་དེ་ཅིག་མཇུག་བསྡུ་སྟེ་འདུག། དེ་བཟུམ་སྦེ་འགོ་དཔོན་ཚུ་གིས་སླབ་མིའི་ནང་ཚ་ཆུའི་རྫིང་དང་གཞན་མི་མཐུན་རྐྱེན་ཚུ་རྐྱབ་ནི་གི་ལཱ་དེ་ཡང་བརྒྱ་ཆ་80་དེ་ཅིག་མཇུག་བསྡུ་སྟེ་ཡོདཔ་ཨིན་མས། ད་ལས་ཕར་ཏེ་ད་ཡུན་བརྟན་གྱི་དོན་ལས་ང་བཅས་ཀྱིས་ད་རུང་འཆར་གཞི་ག་དེ་སྦེ་ཟེར་བ་ཅིན་ང་བཅས་ད་ལྟོ་ཨ་ཡར་ས་གོ་མཐོང་མི་འདི་དང་ཏེ་ནཱ་ལས་མར་གྱི་ཡོད་མི་གི་ཏེ་ད་ལོག་སྟེ་ཚུར་ནངས་པ་གནངས་ཚེ་ཆུ་མར་ཞོར་འགྱོ་གི་ནམ་འདི་ལུ་ཏེ་ང་བཅས་ཚུར་བཏོན་ཏེ་གིས་སྦེ་དེ་ལས་ཁ་སྦོམ་སྦེ་རྒྱ་སྦོམ་སྦེ་བཟོ་ནི་གི་འཆར་གཞི་ཡོད་ཟེར་ཞུ་ནི། ཤུལ་མ་མ་འོངས་པའི་ནང་ལུ་ཏེ་ཆུ་ག་དེམ་ཅིག་སྦེ་སྦོམ་འོང་པ་ཅིན་འདི་ཆུ་འདི་ཕར་སྦོམ་སྦེ་འདྲེས་ཞིནམ་ད་དེ་ལས་ང་བཅས་ཀྱི་ཕྱི་གླིང་ནང་འབད་བ་ཅིན་ཀ་རན་ཟེར་སླབ་མས་ལགས། ཏེ་ཆུ་གི་ཀ་རན་འདི་ཏེ་མར་ཕབ་ནི་གི་དོན་ལས་ཨིན་ཟེར་ཞུ་ནི། ཏེ་ཚ་ཆུ་དེ་ཁར་སྤྱིར་བཏང་གི་མི་ཚུ་བང་ས་གཉིས་དང་ཁག་ཆེ་བའི་མགྱོནམ་ཚུ་བང་ས་གཉིས་འོང་ནི་ཨིན་མས། ཏེ་ཕོ་དང་མོ་འདི་དབྱེ་བ་ཕྱེ་ཞིནམ་ད་དེ་ལས་ཕོ་བང་ས་སོ་སོ་སྦེ་ཏེ་མོ་བང་ས་སོ་སོ་སྦེ་དེ་སྦེ་ཡོད་ཟེར་ཞུ་ནི་ལགས། བང་སའི་གི་ས་གོ་གཅིག་ནང་ལུ་ལགས། ད་ཨ་ནཱ་ལུ་ཏེ་ཝ་བཞི་བཙུགས་ཏེ་ཡོད་ཟེར་ཞུ་ནི་ལགས། ཏེ་ཝ་རེ་རེ་གིས་ཧ་ལམ་མི་ཏེ་ད་21 དང་25་གིས་ཤོང་མི་གི་ཝ་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་ཨམ་སྲུ་གི་ཏེ་ད་ནཱ་རྫིང་ནང་འབད་བ་ཅིན་འདི་ཧ་ལམ་ཏེ་ད་མི་ཏེ་ད་90་དང་ཏེ་100་ཤོང་ནི་གི་ཏེ་ཚ་ཆུ་གི་དེ་སྦེ་ཤོང་ནི་ཨིན་ཟེར་ཞུ་ནི་ལགས། འདི་དང་ཅོག་ར་འཐདཔ་སྦེ་ང་བཅས་ཕོ་གི་ཡང་དེ་སྦེ་ར་ཡོད་ཟེར་ཞུ་ནི་ལགས། མོ་ཆུ་འདྲེན་མི་དེ་གིས་ཚ་ཆུ་འདི་ཚར་གཉིས་ཆརཔ་འབབ་མི་དང་བསྟུན་མཇུག་ལས་མཇུག་སུ་དེ་བཟུམ་གྱི་རྐྱེན་ངན་ཚུ་བཀག་ནི་གི་དོན་ལས་མོ་ཆུ་འདི་ཁ་བསྒྱུར་བཏང་སྟེ་འདུག། ག་དེམ་ཅིག་སྦེ་ཆུ་སྦོམ་ཡར་ལས་མར་འོང་པ་ཅིན་ནཱ་ལས་མར་འོང་ནི་གི་ས་གོ་འདི་ཏེ་ད་ང་བཅས་ཀྱིས་ཏེ་ད་མེདཔ་སྦེ་ར་དེ་སྦེ་ར་ཏེ་ད་བཟོ་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཉེན་སྲུང་དང་ལྡནམ་སྦེ་ཏེ་ང་བཅས་ཀྱིས་ད་ལྟོ་བཟོ་སྟེ་ར་ཡོད་ལགས། ད་ཨིན་ཏེ་ར་འབད་ཟེར་ཅི་རུང་མ་འོངས་པའི་ནང་ལུ་ང་བཅས་ར་གི་གནམ་གཤིས་འགྱུར་བ་དང་བསྟུན་ཏེ་གིས་སྦེ་ག་དེ་སྦེ་ཨིན་ན་ཏེ་སླབ་མི་ཤེས་པས། ཏེ་ད་ལྟོ་གི་ཐད་ཀར་དུ་ཞུ་བ་ཅིན་འདི་ང་བཅས་ཀྱི་ཁ་ཐུག་ལས་འདི་ཏེ་ཉེན་སྲུང་དང་ལྡནམ་སྦེ་ར་ཏེ་ཆུ་གི་ཀ་འདི་ཚུ་ཡང་ག་ར་ཏེ་མར་པ་ཡར་གྱི་ཏེ་ད་ང་བཅས་མོ་ཆུ་འདི་ཏེ་ད་སོ་སོ་སྦེ་ར་ང་བཅས་བཏོན་ཏེ་གིས་སྦེ་ཏེ་ནཱ་ལས་མར་འབྲེལ་བ་ར་མེདཔ་སྦེ་དེ་སྦེ་ར་བཟོ་སྟེ་ཡོད་ཟེར་ཞུ་ནི་ལགས། ཚ་ཆུ་ཉམས་བཅོས་དང་གཞན་མི་ལཱ་ཚུ་ཡང་མ་དངུལ་དངུལ་ཀྲམ་ས་ཡ་47་བགོ་བཀྲམ་འབད་དེ་འགོ་འདྲེན་འཐབ་དོ་ཡོདཔ་ད་ཚ་ཆུ་དེ་ཁར་གློག་མེ་བཙུགས་མི་གིས་མ་དོ་བར་མི་མང་ཆབ་གསང་དང་གོ་ལ་བསུབ་ས་དེ་ལས་གཟུགས་འཁྱུ་སའི་ཁང་མིག་ཚུ་ཡང་འོང་ནི་ཨིན་མས། ཏེ་ཚ་ཆུ་དེ་གིས་པགས་ཀོ་གི་ནད་གཞི་དང་རྐང་ཚིགས་ལག་ཚིགས་ན་མི་དེ་ལས་ཕོཝ་དང་རྨ་ཐོན་མི་ཚུ་དྲག་དོ་ཡོདཔ་སྦེ་ཡིད་ཆེས་བསྐྱེད་དོ་ཡོདཔ་ལས་ཚ་ཆུ་དེ་སྒོ་མ་བསྡམ་པའི་ཧེ་མ་ལོ་ལྟར་བཞིན་དུ་མི་བརྒྱ་ལས་བཅད་དེ་འོང་སྲོལ་ཡོདཔ་ཨིན་མས། མགར་ས་ཚ་ཆུ་ཉམས་བཅོས་ཀྱི་ལཱ་འདི་མཇུག་བསྡུ་བའི་གི་ཤུལ་ལུ་ང་བཅས་ར་དབང་པོ་སྐྱོན་ཅན་ཚུ་གིས་ཡང་ལག་ལེན་འཐབ་ནི་གི་དོན་ལས་མཐུན་རྐྱེན་ཚུ་མ་ཚང་ཚངམ་སྦེ་ར་བཙུགས་ནི་གི་ལས་རིམ་ཡོདཔ་ཨིན་པས། ཨིན་རུང་ཁོང་འགོ་དཔོན་ཚུ་གིས་སླབ་དོ་བཟུམ་འབད་བ་ཅིན་སྔོན་མ་བཟུམ་སྦེ་དབང་པོ་སྐྱོན་ཅན་ཚུ་སྡོད་སའི་སྡོད་ཁྱིམ་དང་ཚོང་ཁང་འདི་ཚུ་ཚ་ཆུའི་ས་གོ་འདི་ནང་ལུ་མི་འོང་ཟེར་བཤདཔ་ཨིན་པས། ཨིན་རུང་མ་འོངས་པའི་ནང་ལུ་ཚ་ཆུ་འདི་ཡི་ས་གནས་འདི་བརྟན་ཏོག་ཏོ་སྦེ་ཐལ་བའི་སྒང་ལས་ཨ་ནི་ཚུ་གི་ལས་རིམ་ཚུ་རང་བཞིན་གྱིས་སྦེ་ར་ཐལ་འོང་ཟེར་བཤདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་མགར་ས་ལས་ལྕང་ང་རྡོ་རྗེ་གིས་སྙན་ཞུ་འབདཝ་ཨིན། དུས་ཅི་གི་སྐྱེས་ལོ་16་མན་ཆད་ཀྱི་ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་འགྲན་བསྡུར་འདི་འབྲུག་རྒྱལ་ཁབ་ཀྱིས་འགོ་འདྲེན་འཐབ་ནི་སྦེ་ཡོད་མི་དང་བསྟུན་ད་རེས་སྐྱེས་ལོ་16་མན་ཆད་འབད་མི་འབྲུག་པའི་རྐང་རྩེདཔ་ཚུ་ཡང་སྦྱང་བ་འབད་བའི་བསྒང་ར་ཡོདཔ་ཨིན་མས། ཏེ་སྡེ་ཚན་འདི་གིས་ཧེ་མའི་ཟླཝ་གཉིས་ཀྱི་རིང་སྦྱང་བ་ཚུ་འབདཝ་འབད་ས་ར་ཡོདཔ་ད་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་འབྲུག་པའི་སྡེ་ཚན་འདི་གིས་རྒྱ་གར་དང་མཱལ་དིབས་བཟུམ་མའི་སྡེ་ཚན་དྲག་ཤོས་ཚུ་དང་གཅིག་ཁར་རྩེད་དགོ་ནི་ཨིན་མས། འབྲུག་པའི་སྡེ་ཚན་འདི་ད་རེས་འགྲན་བསྡུར་གྱི་དོན་ལུ་ཐིམ་ཕུག་ལྕང་སྦྱིས་སྦྱིས་ལུ་ཡོད་པའི་རྐང་རྩེད་སྤེལ་ཁང་ནང་ལུ་སྦེ་སྦྱང་བ་འབད་བའི་བསྒང་ཨིན་མས། སྦྱང་བ་འདི་ཡང་ཧེ་མའི་ཟླཝ་ནང་ལས་ཉིནམ་རེ་ལུ་དུས་ཡུན་ཆུ་ཚོད་3་གྱི་རིང་འབད་ཡོདཔ་ཨིན་མས། ཏེ་སྡེ་ཚན་གྱི་བསླབ་སྟོན་པ་གོངམ་དང་འཁྲིལ་བ་ཅིན་འགྲན་བསྡུར་གྱི་དོན་ལས་སྡེ་ཚན་འདི་གིས་ཟས་བཅུད་ཚུ་ཡང་དམ་དམ་སྦེ་ར་བཟའ་དོ་ཡོདཔ་མ་ཚད་སྦྱང་བ་ཡང་རྩ་འགེངས་ཏེ་ར་འབད་དོ་ཟེར་བཤད་ཅི། དོ་རུང་ཁོ་གིས་སླབ་མིའི་ནང་འགྲན་བསྡུར་གྱི་དོན་ལུ་གྲ་སྒྲིག་འབད་མི་དང་བསྟུན་རྐང་རྩེདཔ་ཚུ་ལུ་ལྟ་རྒྱ་མཐོང་རྒྱ་ཐོབ་ནི་གི་དོན་ལས་ཇ་པཱན་གྱི་ས་གནས་ཨོ་ས་ཁ་ལུ་མཐུན་འབྲེལ་གྱི་རྩེད་འགྲན་ཚུ་འབད་བར་སོང་ཡི་ཟེར་ཨིན་མས། ཏེ་འགོ་དཔོན་དང་རྐང་རྩེདཔ་ཚུ་གིས་འབད་བ་ཅིན་སྦྱང་བ་ཚུ་ཡང་མ་བཏུབ་བཏུབ་སྦེ་འབད་ཡོད་པའི་ཁར་འགོ་འདྲེན་འཐབ་སའི་ས་གོ་ཡང་ང་བཅས་རའི་རྒྱལ་ཁབ་ནང་འབདཝ་ལས་འགྲན་བསྡུར་འདི་ནང་ལེགས་ཤོམ་སྦེ་ར་རྩེད་ཚུགས་པའི་རེ་བ་ཡོད་ཟེར་བཤད་ཅི། ཟླཝ་གཉིས་དེ་ཅིག་ང་བཅས་སྦྱང་བ་མ་བཏུབ་བཏུབ་སྦེ་འབད་ཡི་ཟེར་ཞུ་ནི་སྦེ་ཨིན་ལགས། དེ་ལས་ད་སྦྱང་བ་འདི་ཚུ་ཡང་ང་བཅས་ཡང་ཁྲེ་ཁྲེ་ཡང་ལྕང་གླིང་མའི་ཐང་ལུ་སྦེ་ཨ་ནི་སྦེ་སྦྱང་བ་འབད་དོ་ཟེར་ཞུ་ནི་སྦེ་ཨིན་ལགས། རྒྱལ་ཁ་ཐོབ་ནི་གི་འདི་ང་བཅས་ཀྱིས་རེ་བ་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ད་སེ་མི་ཕའི་ནཱལ་ཚུན་ཚོད་འདི་ང་བཅས་ཀྱིས་རེ་བ་བསྐྱེད་དོ་ཟེར་ཞུ་ནི་སྦེ་ལགས། དེ་ལས་སེ་མི་ཕའི་ནཱལ་ལས་འབདན་ཏེ་ཨ་ཙི་ཙི་ཏེ་ཁོང་ཨ་ནི་ཁོང་ཊཕ་དང་གཅིག་ཁར་རྩེད་ནི་མས། ཏེ་དེ་འབད་རུང་ར་ད་ང་བཅས་ཀྱིས་ད་དེ་ལས་ད་དུས་ཅི་གི་ང་བཅས་ཀྱི་དམིགས་ཡུལ་ངོ་མ་འདི་ར་ང་བཅས་སཱཕ་འདི་རྒྱལ་ནི་སྦེ་ར་ཨིན་ཟེར་ཞུ་ནི་སྦེ་ཨིན་ལགས། ཧོམ་གྲའུནཌ་འབད་ནི་འདི་གིས་ང་བཅས་རྒྱལ་འོང་མནོ་རེ་བ་སྦོམ་སྦེ། ཏེ་ང་བཅས་ཊེ་ནིང་གི་སྐོར་ལས་ཞུ་བ་ཅིན་ཊེ་ནིང་འདི་ང་བཅས་ཟླཝ་གཉིས་ཧེ་མ་ལས་ར་པི་རི་པེར་འབད་དེ་ད་ཊེ་ནིང་འདི་ཚུ་ལེགས་ཤོམ་སྦེ་ར་འགྱོ་དོ། ཏེ་ང་བཅས་ཨ་ལུ་འདི་ཚུ་གིས་ག་ར་སེམས་ཤུགས་བསྐྱེད་སྦེ་ར་འབད་དོ་ཟེར་ཞུ་ནི། ང་བཅས་སེ་མི་ཕའི་ནཱལ་ནང་ལྷོད་ནི་འདི་ལྷོད་ནི་འོང་རེ་བ་སྦོམ་སྦེ་ལགས། འདི་དུས་ཅི་འབདན་ང་བཅས་ཀྱིས་རྒྱལ་ནི་གི་གོ་སྐབས་གནམ་མེད་ས་མེད་སྦོམ་ཨིན་ཟེར་ཞུ་ནི་སྦེ་ཨིན་ལགས། བི་ཀོས་ང་བཅས་ཀྱི་ཊིམ་ནང་ལེགས་ཤོམ་ཨིན་ལགས། ཨ་ལུ་ཚུ་ཡང་གནམ་མེད་ས་མེད་མ་བཏུབ་བཏུབ་འབད་རུང་ཊེ་ནིང་རྐྱབ་དོ་ཟེར་ཞུ་ནི་སྦེ་ཨིན། འདི་ད་ནང་ལས་ད་ང་བཅས་ཀྱི་ཨ་ལུ་པུལ་ཨོཕ་པི་ལེ་ཡརསི་ལགས་ལྕགས་སི་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་དུས་ཅི་འབད་བ་ཅིན་ང་བཅས་ད་ཨང་གཉིས་པ་ཨིན་ལགས། ང་བཅས་ར་གི་ད་ཐེངས་མ་གཉིས་ང་བཅས་བྷུ་ཊཱན་གྱིས་སྦེ་ཧོསཊ་འབད་དོ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་བཟུམ་དེ་བཟུམ་གྱི་གོ་སྐབས་ཡང་ཁོང་གིས་གནངམ་མས། འདི་ད་ནང་ལས་ང་བཅས་ཀྱི་ད་ཧོ་ཊེལ་ཚུ་ལེགས་ཤོམ་ཨིན་འདི་གིས་ཏེ་གྲའུནཌ་ཡང་གསརཔ་རྐྱབ་ནི་འདི་གིས་ཏེ་ཨ་ནི་གིས་སཱཕ་གི་རུང་གོ་སྐབས་གནང་ཡི་ཟེར་ཞུ་ནི་སྦེ་ཨིན་ལགས། འགྲན་བསྡུར་གྱི་ཐོ་དང་འཁྲིལ་བ་ཅིན་འབྲུག་གི་ཧོངས་ལས་འགྲན་བསྡུར་འདི་ནང་གྲལ་ཁར་གཏོགས་མི་འདི་ད་རེས་ཐེངས་དྲུག་པ་ཨིན་མས། ཏེ་སྤྱི་ལོ་2017་ལུ་འགྲན་བསྡུར་འདི་བལ་པོ་ལུ་སྦེ་འགོ་འདྲེན་འཐབ་པའི་སྒང་འབྲུག་རྒྱལ་ཁབ་ཨང་བཞི་པ་ཐོན་ནུག། འགྲན་བསྡུར་འདི་སྤྱི་ཟླ་དགུ་པའི་སྤྱི་ཚེས་1་ལས་འགོ་བཙུགས་ནི་ཨིནམ་ད་འདི་ནང་ལུ་བལ་པོ་དང་རྒྱ་གར་བང་ལ་དེཤ་དང་མཱལ་དིབས་དེ་ལས་པ་ཀི་སི་ཐན་དང་འབྲུག་པའི་སྡེ་ཚན་ཚུ་གིས་གྲལ་ཁར་གཏོགས་ནི་ཨིན་མས། འབྲུག་རྒྱལ་ཁབ་འདི་པ་ཀི་སི་ཐན་དང་མཱལ་དིབས་དང་གཅིག་ཁར་སྡེ་ཚན་ཁ་པ་ནང་ཚུད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨོ་རྒྱན་རྡོ་རྗེ་གིས་སྙན་ཞུ་ཕུལཝ་ཨིན། བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་ཕུལ་ཚརཝ་དང་གཅིག་ཁར་ལུ་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ།